ཏེ་དེ་གི་རྗེས་སུ་ལུ་ད་རུང་ཏེ་སློབ་མ་འདི་ཚུ་གིས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལུ་ཏེ་འགྲོ་དོན་ག་ཏེ་མཛད་པར་བྱོན་ཡི་ག་ཟེར་ཞུཝ་ད་ལུ་ད་ཨ་ནི་ལས་ཡར་ཏེ་བོད་གངས་ཅན་གྱི་ལྗོངས་ལུ་ཏེ་བྱོན་བྱོནམ་ཨིན་ལགས། ཏེ་བོད་འབངས་ཀུན་ལ་ཐུགས་རྗེའི་དབང་གྱུར་པས། ཐུབ་པའི་རིང་ལུགས་ལྷ་མིས་མཆོད་པའི་སྲོལ། དང་པོར་བསྟོད་པའི་བཀའ་དྲིན་ཟླ་མེད་པ། སྤྲུལ་པའི་ཆོས་རྒྱལ་དེ་ཡང་བདག་རང་ཡིན་ཟེར། ཏེ་ད་སྲོང་བཙན་སྒམ་པོ་ཟེར་སླབ་རུང་ཡང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་ཕྲེང་གོང་མ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་བྱང་ཤམ་བྷ་ལ་ལུ་ཏེ་འགྲོ་དོན་དཔག་ཏུ་མེད་པ་ཅིག་མཛད་སྦེ་སྦེ་ཏེ་ཡར་ལས་སྦེ་ཏེ་ག་ཏེ་བྱོན་ཡི་ག་ཟེརཝ་ད་ལུ་ཏེ་སླར་ཡང་ཏེ་བོད་ཡུལ་ལུ་ཏེ་སྤྲུལ་པའི་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གི་ཏེ་སྐྱེ་བ་བཞེས་ཏེ་གི་སྦེ་ཏེ་ཡར་བྱོནམ་ད་ལུ་ཏེ་ཧེ་མ་སྤྱིར་བཏང་གི་བོད་ཀྱི་ཡུལ་འདི་ཏེ་ད་ང་བཅས་ར་སྟོན་པ་བཅོམ་ལྡན་འདས་ཏེ་ད་ཞལ་བཞུགས་པའི་གི་སྐབས་ལུ་ཏེ་ཡར་བོད་ལུ་ག་ཡ་ར་མཚོ་སྦེ་ཡོད་ཟེར། ད་ཏེ་ད་རེས་ནངས་པ་ཚན་རིག་པ་འདི་ཚུ་དང་ཏེ་དེ་ལས་ང་བཅས་ར་ཡུལ་ཁམས་རིག་པ་འདི་ཚུ་གིས་ཏེ་ཨ་ནི་ཅ་ལ་འདི་ཚུ་ཏེ་བལྟཝ་ད་ལུ་ལ་ལུ་ཅིག་གིས་འབད་བ་ཅིན་དེ་མི་བདེན་མས་ཟེར་ཏེ་བཤད་མི་འདུག་ལགས། ཏེ་ག་དེ་སྦེ་ཨིན་རུང་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ཁོ་ར་གིས་ར་ཏེ་ད་ཁ་བ་ཅན་དུ་མཚོ་བྲིས་ནས། སཱ་ལའི་ནགས་ནི་འབྱུང་བར་འགྱུར་ཟེར། ཏེ་དེ་ཁོ་ཁ་བ་ཅན་ཟེར་བའི་སྐབས་ལུ་བོད་ཁ་བ་ཅན་ཨིན་པས། ཏེ་དེ་ནང་ལུ་མཚོ་ཆགས་ཏེ་ཡོད་པའི་ལོ་རྒྱུས་སྦེ་ཨིན་མས་པ། བདག་ཅག་གི་སྟོན་པ་ཏེ་ད་མར་རྒྱ་གར་ནང་ལུ་བྱོན། ཏེ་ཆོས་ཀྱི་འཁོར་ལོ་བསྐོར། མཛད་པ་རྣམ་པ་12་སྟོན་མི་གི་སྐབས་ལུ། ཏེ་ད་སྟོན་པ་བཅོམ་ལྡན་འདས་མྱ་ངན་ལས་ད་ཨ་ནི་མར་བདག་ཅག་གི་སྟོན་པ་ཏེ་བཅོམ་ལྡན་འདས་མྱ་ངན་ལས་ཏེ་འདའ་རནམ་ད་ལུ་ཏེ་བྱང་ཆུབ་སེམས་དཔའ་སྤྱན་རས་གཟིགས་ལུ་ཏེ་ལུང་ག་དེ་སྦེ་སྟོན་ནི་གོ་ཟེར་བ་ཅིན། ཁ་བ་ཅན་དུ་མཚོ་བྲིས་ནས། སཱ་ལའི་ནགས་ནི་འབྱུང་བར་འགྱུར་ཞེས། ཏེ་ཡར་ཁ་བ་ཅན་གྱི་ཞིང་འདི་ད་གཙོ་བོ་ཁ་ཙ་ཞུ་དོ་བཟུམ་སྦེ་ར་ང་བཅས་ར་ཏེ་བྱང་ཕྱོགས་ཀྱི་ཏེ་གདུལ་བྱ་འདི་ཚུ་དེ་ལས་ཏེ་འཕགས་པ་སྤྱན་རས་གཟིགས་ལུ་སྤྲུལ། ཤར་ཕྱོགས་ཀྱི་འདི་ཚུ་རྗེ་བཙུན་འཇམ་དཔལ་དབྱངས་ལུ་ཏེ་དེ་སྦེ་གནང་མི་གི་ལོ་རྒྱུས་ཡོད་ལགས། ཨ་ནི་འབད་ནི་འདི་གིས་ཤར་ཕྱོགས་རྒྱ་ནག་རི་བོ་རྩེ་ལྔ་ལུ་ཏེ་རྗེ་བཙུན་འཇམ་དཔལ་དབྱངས་ཀྱིས་འགྲོ་དོན་དཔག་ཏུ་མེད་པ་མཛད་མི་འདི་དེ་སྦེ་ཨིན། ཏེ་ཁོང་ར་ཨ་ནི་ཏེ་ད་ཞིང་བགོ་བཤའ་རྐྱབ་སྟེ་གི་སྦེ་གདུལ་བྱ་བཏུལ་ནི་གི་ཆེད་དུ་ལུ་བྱང་ཆུབ་སེམས་དཔའ་འདི་ཚུ་གིས་ཨ་ནི་སྦེ་འདུག་པ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཁ་བ་ཅན་གྱི་ཞིང་ཏེ་འཕགས་པ་སྤྱན་རས་གཟིགས་ལུ་བྱང་ཕྱོགས་ཀྱི་ད་བྱང་ཕྱོགས་ཟེརཝ་ད་ལུ་ཏེ་མར་རྒྱ་གར་རྡོ་རྗེ་གདན་ལས་སྦེ་ཏེ་ཡུལ་དབུས་རྒྱ་གར་རྡོ་རྗེ་གདན་ལས་སྦེ་རྩིས་ཡི་གི་ཏེ་བྱང་ཕྱོགས་ཀྱི་ཏེ་ཞིང་འདི་ཚུ་ཏེ་འཕགས་པ་སྤྱན་རས་གཟིགས་ལུ་ཏེ་གཏད་དེ་གི་སྦེ་ང་ཡི་བསྟན་པའི་ཐ་མ་ལུ་ཏེ་བོད་ཁ་བ་ཅན་གྱི་རྒྱལ་ཁམས་ཟེར་མི་ཅིག་ཏེ་ཐོན་འོང་ཟེར། ད་ཨ་ནཱ་ལུ་ཏེ་བྱང་ཆུབ་སེམས་དཔའ་ཁྱོད་ཀྱི་གདུལ་བྱ་ཡོད། དེ་འབདཝ་ལས་བརྟེན་ཏེ་གི་ཏེ་ཡུལ་ཕྱོགས་དེ་ལུ་ཁྱོད་ཀྱིས་ཏེ་འགྲོ་དོན་མཛད་དེ་གི་སྦེ་ཏེ་ཡུལ་ཕྱོགས་དེ་ནང་གི་སེམས་ཅན་འདི་ཚུ་ཁྱོད་ཀྱིས་ཏེ་ད་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་ལུ་ཡར་འདྲེན་དགོ་ཟེར། ད་ལྷག་པར་དུ་ང་བཅས་ར་ཡར་ཏེ་ད་བྱང་ཕྱོགས་བོད་ཀྱི་རྒྱལ་ཁམས་ནང་ལུ་སྐྱེས་ཀྱི་སེམས་ཅན་འདི་ཚུ་གནམ་མེད་ས་མེད་ཀྱི་ཏེ་དུག་ལྔ་ཆེ་དྲགས། དེ་ལས་ལ་འཇམ་ཏོང་ཏོ་སྦེ་ཏེ་ད་ཆོས་སྟོན་ཏེ་གི་སྦེ་ཏེ་འདུལ་ཚུགས་པའི་གི་ཏེ་སེམས་ཅན་ཅིག་མེན་ཟེར། ཨིན་རུང་ཏེ་ཁྱོད་ཀྱིས་བཀོ་བཞག་མ་ད་པ་ཞིནམ་ད་ཐབས་སྣ་ཚོགས་ཀྱི་སྒོ་ལས་ཏེ་གདུལ་བྱ་འདི་ཏེ་ད་དེ་སྦེ་ར་ཏེ་དེའི་གི་ཐབས་འདི་ཚུ་མ་འདྲཝ་སྟོན་ཏེ་གི་སྦེ་བཏུལ་དགོ་ཟེར། ཏེ་ཨ་ནི་སྦེ་ལུང་བསྟན་དོ་བཟུམ་སྦེ་ར་དེ་ལས་ཏེ་འཕགས་པ་སྤྱན་རས་གཟིགས་ཀྱིས་གངས་ཅན་བོད་ཀྱི་གདུལ་བྱ་འདི་ཚུ་རྗེས་སུ་བཟུང་། སངས་རྒྱས་ཀྱི་བསྟན་པའི་གི་ཏེ་ད་གུ་རུ་ལུ་བཅུག་སྟེ་གི་སྦེ་ཏེ་ང་བཅས་ར་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་ལུ་ཡར་བཀོད་པར་བྱ་བའི་ཆེད་དུ་ལུ་དེ་ལས་ཏེ་ཁ་བ་ཅན་གྱི་ཞིང་བཟུང་ཞིནམ་ལས་ཏེ་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གི་ཏེ་སྐུ་ལུ་དེ་སྦེ་བཞེས་ཏེ་བྱོན་བྱོནམ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་དེའི་སྐབས་ཡང་ཧེ་མ་ཏེ་བོད་ལུ་ཏེ་ང་བཅས་ར་བོད་ཀྱི་ཆོས་འབྱུང་རྒྱལ་རབས་འདི་ཚུ་ནང་ལུ་ཡོངས་གྲགས་ཨིན། ཏེ་ཁ་བ་ཅན་ལུ་ཧེ་མ་མི་མེད་ཟེར། དེ་ལས་ཏེ་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱིས་ཏེ་ད་སྤྲེའུ་ད་ཧ་ནུ་མན་ཟེར་ཧ་ནུ་མན་ཟེར་མི་སྨོ་ཁོ་ལུ་སྤྲུལ། དེ་ལས་རྗེ་བཙུན་སྒྲོལ་མ་གིས་བྲག་སྲིན་མོ་ལུ་སྤྲུལ། ཏེ་ད་སྤྲེའུ་ཧ་ནུ་མན་དང་ཏེ་རྗེ་བཙུན་སྒྲོལ་མ་བྲག་སྲིན་མོ་གཉིས་ཏེ་ད་མཉམ་དུ་འགྱོ་བ་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་ཏེ་སྤྲེའུ་གི་ཏེ་རིགས་ཀྱི་ལས་མར་ཆད་དེ་གི་བོད་ཀྱི་མི་རིགས་འདི་དེ་སྦེ་དར་དརཝ་ཨིན་ཟེར། ཡོངས་གྲགས་ཀྱི་ཨ་ནི་སྦེ་བཤདཔ་ཨིན། ད་རེས་ནངས་པ་ཚན་རིག་པ་གིས་དེ་ཁས་མི་ལེན་ལགས། ཏེ་ང་བཅས་ར་ཧེ་མ་གི་ཏེ་ཆོས་འབྱུང་རྒྱལ་རབས་འདི་ཚུ་ནང་ག་ཏེ་ཏེ་དེ་སྦེ་ར་བཤད་དེ་ཡོད། ད་ཨ་ནི་འབདཝ་ད་ལུ་ཏེ་བོད་འདི་ཏེ་བློ་གནམ་མེད་ས་མེད་རིག་པ་རྣོ་མི་འདི་ཕ་སྤྲེའུ་གི་རིགས་འབད་ནི་འདི་གིས་ཨིན་ཟེར། གནམ་མེད་ས་མེད་ཀྱི་ཤ་ལུ་དགའ་མི་འདི་མ་སྲིན་པོ་གི་རིགས་འབད་ནི་འདི་གིས་ཨིན་ཟེར། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་བདུད་འཇོམས་རིན་པོ་ཆེ་དང་དེ་ཚུ་གིས་གདོང་དམར་བོད་ཕྲུག་སྤྲེའུའི་ཚ་བོ་རྣམས་ཟེར་ཏེ་སྤྲེའུ་གི་རིགས་སྦེ་སྤྲེའུ་གི་ཚ་བོ་སྦེ་དེ་སྦེ་བརྩིཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་ལས་ཏེ་རིགས་ཀྱི་ཆོས་དེ་རིམ་གྱིས་ཏེ་འགྲོ་བ་མི་འདི་གི་ཏེ་དེ་ཚུ་ཆད་ཆདཔ་ཨིན་ཟེར། དེ་མར་ཆད་ཞིནམ་ལས་ཏེ་ད་ཨ་ནི་འདི་ཚུ་ཏེ་ད་གནམ་མེད་ས་མེད་ཀྱི་རྒྱུད་རྩུབ་དྲགས། ཏེ་ད་ཡབ་ཨ་པ་འབད་བ་ཅིན་ཏེ་སྤྲེའུ་གི་རིགས། ཨའི་འབད་བ་ཅིན་སྲིན་པོ་གི་རིགས་འབད་ནི་འདི་གིས་ཏེ་གདུག་རྩུབ་ཆེ་དྲགས་སྦེ་ད་ཨ་ནི་སྦེ་ཡོད་པས་ཟེར་མས། ད་ཨ་ནི་འདི་ཚུ་ཏེ་བཏུལ་ནི་གི་དོན་དག་ལུ་ཏེ་དང་པ་ར་ཏེ་བོད་ལུ་ང་བཅས་ར་ཏེ་ཧེ་མ་རྒྱལཔོ་ལོ་ཟེར་དེམ་ཏེ་འགྲོ་བ་མི་ཐོག་མ་ཆགས་པའི་སྐབས་ལུ་གནམ་མེད་ས་མེད་ག་ནི་ཡང་མིན་འདུག། ཏེ་ཨིན་རུང་ཨ་ནི་བོད་ཀྱི་རྒྱལ་པོ་གི་ཐོག་མ་ཏེ་གཉའ་ཁྲི་བཙན་པོ་ཟེར་མི་འདི་ཏེ་བྱོན་ཏེ་གི་སྦེ་གཉའ་ཁྲི་བཙན་པོ་ཟེར་མི་འདི་ད་དེ་གི་ལོ་རྒྱུས་འདི་ཚུ་ད་ང་བཅས་ར་ཕར་ད་རེས་ཏེ་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་ཡི་རྒྱན་ཟེར་མི་འདི་བཤད་དེ་སྨོ་ལགས། ད་དེ་ཚུ་ནང་ལུ་ཏེ་ཡོད་ལགས། ད་དེ་ཚུ་ཕར་གཅིག་གིས་བཤད་པ་ཅིན་བཏུབ་པས་ལགས། རེ་རེ་གིས་ལོག་ཅི་ར་ཏེ་ལོ་རྒྱུས་སླབ་སྡོད་པ་ཅིན་ཏེ་ང་བཅས་ར་གནའ་བོ་སུ་མི། དེ་ལས་སྦེ་ཏེ་བོད་ཀྱི་རྒྱལ་རབས་འདི་ཨ་ནི་སྦེ་བྱུང་ཞིནམ་ལས་ཏེ་རྒྱལ་རབས་28པ་ལུ་ཏེ་ལྷ་ཐོ་ཐོ་རི་གཉན་བཙན་ཟེར་མི་འདི་ཏེ་ད་ཨ་ནི་ཡར་ལས་མར་ ལྷ་གཉའ་ཁྲི་བཙན་པོ་ལས་འགོ་བཙུགས་པའི་གི་ཏེ་རྒྱལ་རབས་28པ་ནང་ལྷོདཔ་ད་ལུ་ད་ལྷ་ཐོ་ཐོ་རི་གཉན་བཙན་ཟེར་མི་འདི་གི་སྐབས་ལུ་དེ་ལས་ཏེ་བོད་ལུ་དམ་པའི་ཆོས་ཀྱི་དབུ་བརྙེས་བརྙེས་པའི་ཏེ་དམ་པའི་ཆོས་ཀྱི་དབུ་འདི་ཚུ་ཡང་ཏེ་ནམ་མཁའ་ལས་མར་ཏེ་བབས་ཏེ་གི་སྦེ་རྒྱལ་པོའི་ཕོ་བྲང་གི་ཐོག་ཁ་ལུ་བབས་བབས། ང་བཅས་ལུ་ཙིཏྟ་མ་ཎི་གི་གཟུངས་ལ་སྤང་སྐོང་ཕྱག་བརྒྱ་པ་ཟེར། སྤང་སྐོང་ཕྱག་བརྒྱ་པ་ཟེར་མི་ད་རེས་ནངས་པ་མདོ་མང་ནང་ཡོད། ད་ཨ་ནི་འདི་ཚུ་ཡང་ཏེ་རྒྱལ་པོའི་གི་ཕོ་བྲང་གུ་བབས་ཏེ་འབད་ས་ཅིག་རུང་ཏེ་དེའི་སྐབས་ལུ་བོད་ལུ་ཡི་གུ་ཟེརཝ་མིན་ནུག། ཏེ་དེ་ཚུ་གི་དོན་དག་ག་གིས་ཡང་མ་ཤེས་སྨོ། དེ་ལས་ད་ཝ་ཏེ་ག་དེ་སྦེ་ཨིན་ས་ཅིག་རུང་ཏེ་ལྷ་གིས་གནང་གནང་མི་གི་ཏེ་དེ་ཚུ་བྱིན་རླབས་ཀྱི་ཚན་ཁ་ཆེ་དྲགས་ཅིག་འོང་ནི་མས་ཟེར། ད་ཨ་ནི་མིང་གཉན་པོ་གསང་བ་ཟེར་བཏགས་སྦེ་སྦེ་ད་ཨ་ནི་སྤང་སྐོང་ཕྱག་བརྒྱ་པ་དང་ཙིཏྟ་མ་ཎི་གི་གཟུངས་འདི་ཚུ་ཏེ་ཡང་ཏེ་ད་ང་བཅས་ར་མཆོད་བཤམ་གུ་བཀལ། དེ་ལས་ཏེ་མཆོད་ཕུལ་ཏེ་མིང་གཉན་པོ་གསང་བ་ཟེར་བཏགས་སྦེ་ད་ཨ་ནི་སྦེ་བཞག། ཏེ་དེ་ལས་ཨ་ནི་རྒྱལཔོ་གཉའ་ཁྲི་བཙན་པོ་གི་ཏེ་ལུང་བསྟན་ནང་ལུ་ཏེ་ད་གཉའ་ཁྲི་བཙན་པོ་མེན་མ་ཤེས་ན་ཐོ་ཐོ་རི་གཉན་བཙན། ཐོ་ཐོ་རི་གཉན་བཙན་གྱི་ལུང་བསྟན་ནང་ལུ་ཏེ་དེ་ལས་ཕར་མི་རབས་ལྔ་ལས་ཏེ་ཨ་ནི་ལས་ཕར་མི་རབས་ལྔ་ནང་ལུ་ཏེ་དེ་གི་དོན་ཤེས་མི་ཅིག་ཐོན་འོང་ཟེར་ཏེ་ལྷ་གི་ལུང་བསྟན་ཨ་ནི་སྦེ་གནང་སྦེ་སྦེ་ཏེ་ཁོང་གིས་ཏེ་ཨ་ནི་ཏེ་ད་སྤང་སྐོང་ཕྱག་བརྒྱ་པ་དང་དེ་ལས་ཙིཏྟ་མ་ཎི་གི་གཟུངས་འདི་ཚུ་ཏེ་དེ་སྦེ་བཞག་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ལས་ཕར་མར་རིམ་པ་བཞིན་དུ་ཏེ་ད་ག་ཅི་ལོ་ལྷ་ཐོ་ཐོ་རི་གཉན་བཙན་ལས་ཏེ་མར་རྩིས་ཡི་གི་ཏེ་ད་ང་བཅས་མི་རབས་འབད་བ་ཅིན་ལྔ་པ་ནང་མས། རྒྱལ་རབས་འབད་བ་ཅིན་33པ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་སྟོན་པའི་གི་འདས་ལོ་ད་བདག་ཅག་གི་སྟོན་པའི་གི་འདས་ལོ་ལུ་སྦེ་བརྩི་བ་ཅིན་གནམ་གནོན་ལྕགས་འབྲུག། ད་བདག་ཅག་གི་སྟོན་པའི་གི་འདས་ལོ་འདི་ད་རུང་ང་བཅས་ར་བོད་སྔ་ཕྱི་གི་བཞེད་པ་ལས་བརྟེན་ཏེ་གི་སྦེ་ཏེ་ལ་ལུ་ཅིག་གིས་བདག་ཅག་གི་སྟོན་པ་གནམ་གནོན་ལྕགས་འབྲུག་ལུ་ཏེ་དགོངས་པ་རྫོགས་རྫོགསཔ་ཨིན་ཟེར། ཏེ་ད་ཨ་ནི་སྦེ་བཞེད་མི་ཡོད། ཨིན་རུང་ཏེ་ང་བཅས་ཀྱི་ཀུན་མཁྱེན་པདྨ་དཀར་པོ་གི་ཏེ་བཞེད་པ་སྔ་ཕྱི་གཉིས་ཡོད་ལགས། བཞེད་པ་སྔ་མ་ནང་ལུ་འབད་བ་ཅིན་རུང་ཏེ་ཁོང་གིས་འབྲུག་བཟུམ་སྦེ་ར་བཞེད་དོ་ཨིན་པས། བཞེད་པ་ཕྱི་མ་འདི་ང་བཅས་ར་ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་མར་བདེན་མཐུ་གི་རྩིས་འདི་ཚུ་མ་བཏུབ་བཏུབ་སྦེ་རི་མོ་གིས་རྐྱབ་སྟེ་འབདཝ་ད་ལུ་སྟོན་པའི་གི་ཏེ་འདས་ལོ་འདི་ཚུ་ད་རེས་ནངས་པ་འཕགས་པ་གནས་བརྟན་སྡེ་པའི་གི་ལུགས་འདི་ཡོངས་གྲགས་སྦེ་འགྱོ་སྟེ་མས་པ། འཕགས་པ་གནས་བརྟན་སྡེ་པ་ད་གི་ལུགས་འདི་ཡོངས་གྲགས་འགྱོཝ་ད་ལུ་བདག་ཅག་གི་སྟོན་པ་སྐུ་མྱ་ངན་ལས་འདས་ཏེ་ཏེ་ད་2500 ག་དེ་500 ལྷགཔ་ཅིག་འབད་དེ་པ་སྨོ་ཤིག། ད་ང་བཅས་ཀྱི་ནང་ལུ་རྩིཝ་ད་ལུ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་ད་རི་མོ་རྐྱབ་སྟེ་གི་སྦེ་གཏན་ལ་ཕབ་མི་ནང་རྩིཝ་ད་ལུ་སྟོན་པའི་གི་འདས་ལོ་ཏེ་སྟོན་པ་སྐུ་མྱ་ངན་ལས་འདས་ཏེ་3000 ག་དེམ་ཅིག་ནང་ཅིག་འགྱོ་འབད་དེ་པ་ཏེ་ཨིན་མས། ད་ཨ་ནི་ད་རེས་ནངས་པ་ཧེ་མ་འབད་བ་ཅིན་དེ་ག་གིས་ཨའོ་ད་དེ་ཚུ་ག་ཏེ་འགྱོ་ནི་ཟེར་ང་བཅས་འཛམ་བུ་གླིང་ནང་ལུ་ཡོངས་གྲགས་ལུ་འཕགས་པ་གནས་བརྟན་སྡེ་པའི་གི་ལུགས་འདི་སྦེ་ཡར་སོ་ནུག་པ། ཨིན་རུང་ཏེ་ཧེ་མ་ལས་ར་རྒྱ་གར་ནང་ལུ་ཡང་ཁོང་ར་གནམ་མེད་ས་མེད་ཀྱི་ཐེག་ཆེན་ཐེག་དམན་སྔགས་འདི་ཚུ་གི་སྟོན་པའི་གི་འདས་ལོ་ལུ་བཞེད་པ་མ་འདྲཝ་ལེ་ཤ་ཡོདཔ་མས། ཡོད་པའི་གི་ཁར་ལུ་བོད་གངས་ཅན་གྱི་ལྗོངས་ལུ་འབད་བ་ཅིན་ད་ཨ་ནི་ཏེ་ད་སྟོན་པའི་གི་འདས་ལོ་འདི་ལུ་ཏེ་ཨ་ཙི་ཙི་ཏེ་འཁྲུངས་ལོ་ལུ་ཡང་མ་འགྲིགཔ་ཡོད། འདས་ལོ་ལུ་ཡང་མ་འགྲིགཔ་ཡོད། ད་ཨ་ནི་འདས་ལོ་འདི་གུ་ལུ་ཏེ་འབདཝ་ད་ལུ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་ལོག་ཤུལ་ཤུལ་ཏེ་མར་ལས་ཡར་རི་མོ་རྐྱབ་སྟེ་འབདཝ་ད་ལུ་ལོ་180 ཆད་སོ་ནུག་ཟེར་མས་པ། ཧེ་མ་ཀླ་ཀློ་གི་བསྟན་པ་མར་ཏེ་ད་རྒྱ་གར་ནང་ལུ་དར་ཏེ་འོང་མི་གི་གནས་སྐབས་ནང་ལུ་མེ་མཁའ་རྒྱ་མཚོ་ཟེར། ད་ཨ་ནི་གི་སྐབས་ནང་ལུ་ཏེ་ད་ཀླ་ཀློ་གི་བསྟན་པ་འདི་ཚུ་ཤུགས་ཆེན་པོ་སྦེ་ད་ང་བཅས་ཀྱི་ནང་པ་གི་བསྟན་པ་སྤྱི་དང་ལྷག་པར་དུ་ཐེག་ཆེན་དེའི་ནང་ལས་གསང་སྔགས་ཀྱི་བསྟན་པ་འདི་ཚུ་བསྣུབས་པའི་གི་སྐབས་ལུ་ཀླ་ཀློ་འདི་ཚུ་གིས་བར་ན་ལུ་ལོ་180 འབད་མི་ཅིག་འབག་སྟེ་གི་སྦེ་བཞག་སྟེ་གི་སྦེ། ད་ཨ་ནི་ལུ་མཁས་གྲུབ་ལྷ་དབང་བློ་གྲོས་ཀྱིས་བདག་ཅག་གི་སྟོན་པ་ཏེ་ད་ང་བཅས་ར་མར་དཔལ་ལྡན་དུས་ཀྱི་འཁོར་ལོ་ནག་པ་ཟླ་བའི་གི་ཉ་ཟླཝ་གསུམ་པའི་གི་ཚེས་15ལུ་དཔལ་ལྡན་དུས་ཀྱི་འཁོར་ལོ་གསུངས་མི་གི་ཨ་ནི་གུ་ལུ་ཏེ་གཟའ་སྒྲ་གཅན་ག་ཅི་ལོ་ཟླཝ་གཟའ་འཛིན་དེ་བཟུམ་སྦེ་གཟའ་སྒྲ་གཅན་གཡས་ལོ་ག་ཅི་རཱ་ཧུ་གཡོན་ལོ་ཟེར་ཨ་ནི་སྦེ་ཏེ་གཟའ་ཡི་གི་གནས་ཚུལ་ཨ་ནི་སྦེ་བཞི་སྦེ་རྩི་ནི་ཡོད་ལགས། ཏེ་དེ་ཚུ་ཕར་ཁོ་ར་ཏེ་ད་རྩིས་ཀྱི་ལོ་རྒྱུས་དེ་ཚུ་ནང་ཡོད། ད་ཨ་ནི་དེ་ཚུ་ཆ་མཉམ་ར་ཏེ་ད་ཧེ་མ་གི་ལུགས་ལྟར་དུ་སྦེ་གནས་བརྟན་སྡེ་པའི་གི་ལུགས་ལྟར་དུ་སྦེ་རྐྱབ་ད་ཨ་ནི་གཟའ་ཡི་གནས་ཚུལ་དང་མ་པ་ལས་འགྲིག་མ་ཚུགས་པར་ཏེ་ལོག་རྐྱབ་འབདཝ་ད་ལུ་ཏེ་ད་ཨ་ནི་གུ་ལུ་ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་ད་ཨ་ནི་སྨྱུ་གུ་ཨ་ནི་རི་མོ་རྐྱབ་ནི་གི་ས་རིས་འཇུ་ནི་གི་ལྕགས་ཀྱི་སྨྱུ་གུ་ར་གསུམ་ཟེར་ཏེ་ཡར་སོང་མི་ཟེར་མི་འདི་ཨ་ནི་མས། རྡོ་ཡི་གཞོངམ་ཅིག་གུ་ལུ་ཏེ་རྐྱབ། ཏེ་ཨ་ནི་ཏེ་རྐྱབ་སྟེ་འབདཝ་ད་ལུ་དེ་ལས་ཏེ་ཡུལ་ཅིག་ལས་རྡོ་གཞོང་ནང་ལས་མེ་འབར། ཏེ་རྗེ་བཙུན་འཇམ་པའི་དབྱངས་ཀྱིས་ཏེ་ཞལ་གཟིགས་པའི་གི་ལོ་རྒྱུས་འདི་ཚུ་ཡོདཔ་སྨོ། ད་ཨ་ནི་ལས་ཏེ་ལོ་180ཟེར་མི་འདི་གསརཔ་ཐོབ་སྟེ་གི་སྦེ་ཏེ་ཚུར་ཐེབས་ཚུར་བཀལ་འབདཝ་ད་ལུ་ཏེ་ཀྲིག་ཀྲི་ཡར་གཟའ་ཡི་གཟའ་བཞི་གི་གནས་ཚུལ་དེ་བཟུམ་སྦེ་ཏེ་ང་བཅས་ར་སྟོན་པ་གིས་དུས་འཁོར་གསུངས་པའི་གི་དུས་འདི་ཚུ་ཆ་མཉམ་ར་ཏེ་འགྲིག་སྟེ་གི་སྦེ་ཏེ་ཨ་ནི་སྦེ་འོངམ་ད་ལུ་ཏེ་ང་བཅས་ཀྱི་བཞེད་པ་ཀུན་མཁྱེན་གྱི་བཞེད་པ་ཕྱི་མ་འདི་ཨ་ནི་གི་ལུགས་ལྟར་དུ་ཨིན་ད། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཕྱི་མ་སུརྱ་ཉི་མ་ཞེས་པ་ཟེར་ཆོས་ལུགས་ཏེ་ད་འདས་ལོ་གི་ཐོག་མ་བཞེད་པའི་བཞེད་པ་ལྟར་དུ་སྦེ་སྟོན་པའི་གི་འདས་ལོ་འབད་བ་ཅིན་ཏེ་ད་ང་བཅས་ར་ག་ཅི་ལོ་1674། ཏེ་ད་ང་བཅས་ཀྱི་ལོ་འབད་བ་ཅིན་མེ་གླང་གི་ལོ་ལུ་ཏེ་བོད་ཀྱི་རྒྱལ་རབས་33པ། དེ་ལས་གནམ་རི་སྲོང་བཙན་ཟེར་མི་འདི་གི་ཏེ་ད་ཡབ་གནམ་རི་སྲོང་བཙན་དང་དེ་ལས་ཡུམ་འབྲི་བཟའ་ཐོད་དཀར་ཟེར་མི་འདི་གི་སྲས་ལུ་ཏེ་ད་སྤྱིར་བཏང་གི་ལོ་སྦེ་ཟེར་བ་སྤྱི་ལོ་ཟེར་རྩི་དགོ་མི་འདི་ང་བཅས་ར་ཡེ་ཤུ་མ་ཤི་ཀ་ཡེ་ཤུ་མ་ཤི་ཀ་མྱ་ངན་ལས་འདས་པའི་གི་ཏེ་ད་ལོ་ལས་རྩིས་ཏེ་གི་ད་རེས་ནངས་པ་ཏེ་ག་ཅི་ལོ་ ཨ་ནི་ལོ་ཨ་ནི་ཡོངས་གྲགས་ཡར་སོ་ཡི་པ་ཏེ། ད་ང་བཅས་ར་ནང་པའི་གི་ཁ་ཐུག་ལས་སྟོན་པའི་གི་འདས་ལོ་ད་འདྲེས་མི་ཚུགས་པས་རྩིས་མེད་མིན་ནུག་སྨོ་ཤིག་ལགས། ཏེ་ད་ད་རེས་ནངས་པ་ཡོངས་གྲགས་ར་ཏེ་ད་རེས་ནངས་པ་སྤྱི་ལོ་2020 སྦེ་རྩིས་མི་འདི་ང་བཅས་ཀྱི་སྟོན་པའི་གི་འདས་ལོ་ཡང་མེན། ནང་པ་སངས་རྒྱས་པ་དང་གཅིག་ཁར་འབྲེལ་བ་ག་ནི་ཡང་མེད། དེ་རུང་ཕར་ཡེ་ཤུ་གི་ཏེ་འདས་ལོ་ཨིན་མས། ཡེ་ཤུ་མ་ཤི་ཀ་གི་འདས་ལོ། ད་ཨ་ནི་ད་ད་རེས་ནངས་པ་འཛམ་བུ་གླིང་ནང་ལུ་ཏེ་ཡོངས་གྲགས་འགྱོ། ཏེ་མ་པ་རུང་རོགས་ཀྱི་ལུགས་སྲོལ་འདི་ར་ཏེ་ཨ་ཙི་ཙི་དར་ཁྱབ་ཆེ། ག་ཅི་ར་འབད་དེ་འབད་ས་ཅིག་རུང་འདས་ལོ་ཅིག་འབད་རུང་ཏེ་ད་ཡར་2020 ཟེར་བ་ཅིན་ག་གིས་ཤེས་སྨོ། སྟོན་པའི་གི་འདས་ལོ་3050 ཟེར་སླབ་པ་ཅིན་ག་ཅི་གི་ལོ་རྒྱུས་སླབ་ཨིན་ན་མནོ་སྟེ་འོང་། ཤེས་ར་མི་ཤེས་པ་ད་ང་བཅས་ར་མི་གིས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་སྟོན་པའི་གི་འདས་ལོ་འབད་བ་ཅིན་ཏེ་1674 ཨིན་མས་ལགས། 74། ཏེ་ང་བཅས་ཀྱི་ལོ་ནང་ལུ་འབད་བ་ཅིན་མེ་གླང་ཏེ་བོད་ཀྱི་རྒྱལ་རབས་ཏེ་ད་33པ་གནམ་རི་སྲོང་བཙན་དང་ཏེ་འབྲི་བཟའ་ཐོད་དཀར་གྱི་སྲས་སྦེ། དེ་ལས་ཏེ་ད་ང་བཅས་ར་སྤྱི་ལོ་600 ད་ཡེ་ཤུ་མ་ཤི་ཀ་ཡི་གི་འདས་ལོ་ལྟར་དུ་སྦེ་ཏེ་དེ་སྦེ་བརྩི་བ་ཅིན་ཏེ་ད་སྤྱི་ལོ་617 ལུ། 617 ཟེར་བ་ཅིན་ད་དུས་རབས་བདུན་པ་གི་འགོ་བཙུགསཔ་ཅིག་ཨིན་མས། ད་ཨ་ནཱ་ལུ་ཏེ་ད་བོད་ཀྱི་ཆོས་ཀྱི་རྒྱལ་པོ་གི་ཐོག་མ་ཏེ་ད་ང་བཅས་ར་ཡར་ལས་མར་སྦེ་རྒྱལ་རབས་ཆ་མཉམ་ཟེར་བ་ཅིན་རྒྱལ་རབས་34པ། ལ་ལུ་ཅིག་གིས་35པ་ཟེར་སླབ་ནི་ཡོད། ད་དེ་ག་ཅི་སྨོ་ཟེར་བ་ཅིན་ཨ་ནི་མས་པ། ང་བཅས་ར་བོད་ལུ་གྱངས་ཁ་འབད་ས་ཅིག་རུང་གཅིག་གསུམ་ལྔ་བདུན་ཨ་ནི་སྦེ་ཨ་ནི་ག་ཅི་ལོ་ཡ་སྦེ་བརྩི་ནི་འདི་གནམ་མེད་ས་མེད་ལེགས་ཤོམ་སྦེ་སྨོ། ཟུང་སྦེ་བརྩི་ནི་འདི་ཏེ་ཅོག་ཅོག་སྦེ། ཤོ་ཅིག་ཞུ་རུང་ཏེ་ད་ཤོ་ཏེ་གསུམ་ལྔ་ཨ་ནི་སྦེ་ཐོན་པ་ཟུང་ཡ་ཐོན་པ་ཅིན་ཏེ་བཟང་སྦེ། ཏེ་ད་ཆ་བཞི་ལོ་དྲུག་ལོ་ཟེར་ཐོན་པ་ཅིན་ཏེ་དེ་ངན་སྦེ་ཨ་ནི་གི་ལུགས་སྲོལ་ཅིག་དར་སོ་ནུག་པ། ཏེ་ངོ་མ་ར་འབད་བ་ཅིན་ཏེ་ང་འབད་བ་ཅིན་ཆ་དང་ཡ་འབདཝ་ད་ལུ་ཏེ་ད་ཆ་འདི་བཟང་ནི་མ་གཏོགས་ཅིག་ཡ་འདི་བཟང་དགོཔ་མིན་ནུག་པ་ཏེ། ཆ་འབད་བ་ཅིན་གཉིས་ཟེརཝ་ད་ལུ་བདེན་པ་གཉིས། བཞི་ཟེརཝ་ད་ལུ་བདེན་པ་བཞི། ཏེ་དེ་བཟུམ་སྦེ་དྲུག་ཟེརཝ་ད་ལུ་ཕར་ཕྱིན་དྲུག། བརྒྱད་ཟེརཝ་ད་ལུ་བཀྲ་ཤིས་པའི་རྟགས་བརྒྱད། རྫས་བརྒྱད། 10 ཟེརཝ་ད་ལུ་ས་10 སྨོ། ད་ཨ་ནི་སྦེ་རྩིས་ཏེ་ཏེ་ང་བཅས་ར་ལེགས་པའི་གི་ཆ་ལས་རྩིས་ནི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་བོད་ཀྱི་རྒྱལ་རབས་ཏེ་ད་སྲོང་བཙན་སྒམ་པོ་འདི་ཏེ་བོད་ཀྱི་རྒྱལ་རབས་35པ་སྦེ་རྩིས་མི་འདི་ཨ་ནི་གྱངས་ཁ་ཡ་སྦེ་རྩིས་ནི་འདི་གནམ་མེད་ས་མེད་བཟང་པོ་སྦེ་རྩིས་ཡི་གི་ལུགས་སྲོལ་ལྟར་དུ་སྦེ་ཏེ་35པ་སྦེ་རྩིས་ཚུགས་མེན་ན་མནོཝ་མས། ཏེ་མ་པ་ངོ་མ་ཡར་ལས་མར་རྒྱལ་རབས་རིམ་པ་བཞིན་དུ་སྦེ་ཏེ་དེ་འོང་པ་ཅིན་ཏེ་རུང་34པ་ཨིན་མས་པ། ད་ཨ་ནི་ཏེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཏེ་ང་བཅས་ར་ཆོས་རྒྱལ་སྲོང་བཙན་སྒམ་པོ་ཏེ་ད་ཨ་ནི་བོད་ལུ་ཨ་ནི་སྦེ་ཏེ་ད་སྤྱི་ལོ་འབད་བ་ཅིན་ཏེ་617 ཨིན་མས་སྨོ་ལགས། 617། ད་དེ་བཟུམ་སྦེ་ཁོ་རའི་གི་དགུང་ལོ་གི་དགུང་རྟགས་འདི་འབད་བ་ཅིན་ཏེ་དགུང་ལོ་གླང་ཨིན་མས། ད་ཨ་ནི་སྦེ་ཏེ་གནམ་རི་སྲོང་བཙན་དང་འབྲི་བཟའ་ཐོད་དཀར་གཉིས་ཀྱི་སྲས་ལུ་ཏེ་དེ་སྦེ་འཁྲུངས། དེ་ལས་དགུང་ལོ་13 བཞེས་པའི་གི་སྐབས་ལུ་ཏེ་ཁོ་རྒྱལ་པོའི་གི་ཁྲི་ལུ་མངའ་གསོལ། ཏེ་རྒྱལ་པོ་སྲོང་བཙན་སྒམ་པོ་འདི་དགུང་ལོ་13 ལུ་ར་ཏེ་རྒྱལ་སྲིད་ལུ་ཁྲི་མངའ་གསོལ་ད་ནུག་ཟེར་ཞུ་ནི། ད་ཨ་ནི་གསོལ་ཞིནམ་ལས་སྦེ་དེ་ལས་ཏེ་སྤྲུལ་པ་དང་ཡང་སྤྲུལ་གྱི་སྒོ་ལས་ཏེ་གནམ་མེད་ས་མེད་ཀྱི་ཏེ་སྤྲུལ་པ་སྟོན། ཏེ་ད་བོད་ཀྱི་གདུལ་བྱ་གདུག་པ་ཅན་འདི་ཚུ་ད་དེ་སྒང་དམ་པའི་གི་ཆོས་ཀྱི་སྣང་བ་གསལཝ་མེད། དེ་སྒང་བོད་ལུ་ཡི་གུ་མིན་ནུག། རྒྱལ་རབས་ཨིན་ཏེ་འབད་ས་ཅིག་རུང་ཏེ་ཡར་ལས་མར་ཁ་གིས་སླབ་ནི་མ་གཏོགས་ཅིག་གུ་ཁྲིམས་མེད་ལོ་ཟེར་ག་ནི་ཡང་མེདཔ་འོང་ནི་མས་པ། ད་ཏེ་ཁྲིམས་མེད་ག་ཅི་འོང་ནི། ཏེ་ཡི་གུ་ར་མིན་ནུག་པ། ཏེ་དེ་སྒང་སྨོ། ད་ཨ་ནི་སྦེ་འབད་ད་སངས་རྒྱས་ཀྱི་བསྟན་པ་བཙུགས་པ་དང་བཅས་པ་ལུ་བསྟན་པའི་གི་གཞི་མ་འདི་ང་བཅས་ར་ཡི་གུ་དགོ་པས་སྨོ། ཡི་གུ་མེད་པ་ཅིན་ཏེ་ཆ་མཉམ་ར་ཁ་ལས་ཁར་འགྱོ་བའི་ཅོག་འདི་ག་ཏེ་གནམ་ཐོན་ནི། དེ་བཟུམ་སྦེ་ང་བཅས་ར་རྒྱལ་རབས་ཀྱི་ཏེ་གཞི་རྩ་ཏེ་ངོ་མ་ཕར་སྲིད་ཀྱི་ཏེ་རྩ་བ་དེ་ཁྲིམས་ལུ་ཐུགཔ་མས། ཁྲིམས་དེ་ང་བཅས་ར་ཡིག་ཆ་གི་ཐོག་ཏུ་བཀོད་དེ་གི་སྦེ་ཏེ་བཞག་བཞགཔ་མེད་པ་ཅིན་ཏེ་ལཱ་ཁག་འདུག། ད་ཨ་ནི་སྦེ་འབདཝ་ད་ལུ་ཨ་ནི་གི་ཆེད་དུ་ལུ་ཏེ་ཆོས་རྒྱལ་སྲོང་བཙན་སྒམ་པོ་གིས་ད་མ་པ་ཨིན་ནི་འཕགས་པ་སྤྱན་རས་གཟིགས་ཨིན་མས། སྤྱན་རས་གཟིགས་ཨིན་མི་གི་ལོ་རྒྱུས་ག་དེ་སྦེ་ཡོད་ཟེར་བ་ཅིན་ཧེ་མ་ཏེ་ད་རྒྱ་གར་ནང་ལུ་ཏེ་ཁོང་དགེ་སློང་གཉིས་འབད་མི་ཅིག་གིས་རྗེ་བཙུན་འཇམ་དཔལ་དབྱངས་སྒྲུབ་སྟེ་གི་སྦེ། ཏེ་རྗེ་བཙུན་འཇམ་དཔལ་དབྱངས་སྒྲུབ་སྟེ་དེ་ལས་ཏེ་འཇམ་དཔལ་དབྱངས་སྒྲུབ་ཏེ་འབདཝ་ད་ལུ་དེ་ལས་ཏེ་ཡུལ་དེ་ལས་ཏེ་འཇམ་དཔལ་དབྱངས་ཀྱིས་ཏེ་ནུབ་མོ་ཅིག་གི་ཚེ་ཏེ་རྨི་ལམ་ནང་ལུ་ལུང་བསྟན་བསྟན་ཏེ་ད་ཁྱེད་ཀྱི་ཚེ་རབས་ལས་ཀྱི་ལྷ་འདི་ང་མེན་ཟེར། ཏེ་ཚེ་རབས་ལས་ཀྱི་ལྷ་འདི་འཕགས་པ་སྤྱན་རས་གཟིགས་ཨིན། ཏེ་ཁྱེད་ར་འཕགས་པ་སྤྱན་རས་གཟིགས་མཇལ་ཚུགས་ཟེར། དེ་ལས་ཏེ་སྤྱན་རས་གཟིགས་འབད་ཏེ་ད་རེས་ནངས་པ་སྤྱན་རས་གཟིགས་ག་ཏེ་བཞུགས་ག་ཟེར་བ་ཅིན་ཏེ་སྤྱན་རས་གཟིགས་ཡར་བོད་གངས་ཅན་གྱི་ལྗོངས་ནང་ལུ་བཞུགས་ཡི་ཟེར། ཏེ་དེ་བ་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ཨིན་མས་པ་ཏེ། ཏེ་ཨ་ནཱ་ལས་ཏེ་ཁོང་གིས་ཏེ་རྒྱ་གར་ནང་ལས་ཡར་སྦེ་ཏེ་ལ་ལུ་གིས་བལ་པོ་ཟེར་སླབ་མས། ཏེ་བོད་ལུ་ཏེ་ཆོས་རྒྱལ་འཕགས་པ་སྤྱན་རས་གཟིགས་མཇལ་བར་འགྱོ་འགྱོཝ་ཨིན་ཟེར་མས། ཏེ་བོད་ལུ་འཕགས་པ་སྤྱན་རས་གཟིགས་མཇལ་བར་འགྱོཝ་ད་ལུ་ཏེ་དེ་ཁ་ལས་ཆོས་རྒྱལ་སྲོང་བཙན་སྒམ་པོ་ཏེ་ཡར་གྱི་རྒྱལཔོ་སྦེ་དེ་ལས་ཏེ་ཁོང་གི་ལྕགས་རི་གི་ཕྱི་ལས་མར་སྦེ་བལྟཝ་ད་པ་དེ་ལས་ཏེ་རྒྱལ་པོ་གིས་ཏེ་མི་ལ་ལུ་ཅིག་བསད། ལ་ལུ་ཅིག་ཁྲིམས་བཏང་། ལ་ལུ་ཅིག་བརྡུང་། ཨ་ནི་སྦེ་གནམ་མེད་ས་མེད་ཀྱི་ཏེ་ནང་གསེས་རྐྱབ་ས་མཐོང་། ཝའི་ད་དེ་འདི་སྤྱན་རས་གཟིགས་འདི་ཏེ་མེན་འོང་སྨ་རེ། སྤྱན་རས་གཟིགས་ཟེར་མི་འདི་སྙིང་རྗེ་གི་བདག་པོ་ཨིན། ཏེ་རྒྱལཔོ་འདི་གིས་བོད་ནང་ལུ་ད་ལྟོ་ར་མི་བསད། ད་ལྟོ་ར་མི་བརྡུང་། ད་དེ་སྦེ་འབད་དེ་ཏེ་སྤྱན་རས་གཟིགས་མེན་ཟེར། དེ་ལས་ཁོང་རྣམ་རྟོག་ལོང་། ད་ང་བཅས་འཛོལ་སོ་ནུག་ཟེར་ཏེ་ལོག་སྟེ་འགྱོཝ་ད་ལུ་དེ་ལས་ཏེ་ཆོས་རྒྱལ་སྲོང་བཙན་སྒམ་པོ་གིས་དེ་ལས་མངོན་ཤེས་མཁྱེན་ཏེ་གི་སྦེ་ ཏེ་ཤུལ་ཤུལ་བདའ་བྱོན། ཏེ་ད་སྤྱན་རས་གཟིགས་ཨིན་ཟེར། ང་གིས་ད་ལྟོ་མ་ཨ་ནི་སྦེ་འབད་མི་འདི་ཚུ་ཆ་མཉམ་ར་བོད་ཀྱི་གདུལ་བྱ་གདུག་པ་ཅན་འདི་ཚུ་བཏུལ་ནི་གི་དོན་དག་ལུ་ཨིན་མས། ཏེ་དེ་གི་རྗེས་སུ་ལུ་